ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ལོ་ལྔ་འཆར་གཞི་13པའི་གི་གནད་དོན་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ལོ་ལྔ་འཆར་གཞི་13འདི་ང་བཅས་ར་ཞི་གཡོགཔ་ཚུ་གིས་ཞིབ་འཚོལ་མ་བཏུབ་བཏུབ་སྦེ་འབད་བའི་ཁར་ཟིན་བྲིས་བཏབ། དེ་གི་ཤུལ་ལས་ད་རེས་གཞུང་གི་ཁ་ཐུག་ལས་དང་པ་ར་སྤྱི་ཚོགས་ནང་ལུ་ཕུལ། སྤྱི་ཚོགས་ནང་ལུ་ཕུལ་བ་གིས་མ་ཚད་ད་རེས་འགོ་ཐོག་དང་པ་སྤྱི་ཚོགས་ནང་ལུ་གསུང་གྲོས་གནང་ཆ་འཇོག་ཚུ་ཡང་གྲུབ་སྟེ་གི་སྦེ་ཡོད་ཟེར་ཞུ་ནི། དེ་གུ་འདས་པའི་གི་བདུན་ཕྲག་གཅིག་གི་རིང་ལུ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་205ཁྲོམ་སྡེ་བཞི་དེ་བཟུམ་སྦེ་རྫོང་ཁག་20གི་ས་གནས་གཞུང་གི་འགོ་ཁྲིདཔ་ཚུ་ག་ར་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་གྱི་ཞལ་འཛོམས་ཚུ་འབད་བ་གིས་མ་ཚད་གོམས་འདྲིས་སློབ་སྦྱོང་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི། དེ་གུ་དེ་བ་ཡང་ཁག་ཆེཝ་ཅིག་ང་བཅས་ར་ས་གནས་གཞུང་གི་འགོ་ཁྲིདཔ་དང་གཞུང་ལྟེ་བ་འབྲེལ་བ་ཡོད་པའི་གི་ལྷན་ཁག་དང་བཙུགས་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་ས་གནས་གཞུང་འདི་ག་ར་གཅིག་ཁར་སྦེ་སྡོད་ཞིནམ་ད་ག་ར་གཅིག་ཁར་སྦེ་སྡོད་ཞིནམ་ད་འཆར་གཞི་13པའི་གི་སྒོ་འབྱེད་འདས་པའི་གི་བདུན་ཕྲག་ནང་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་འཆར་གཞི་13འདི་རྒྱ་ཆེཝ་ལས་བརྟེན་ཏེ་གི་སྦེ་ད་རེས་འཆར་གཞི་13འདི་ཡོངས་སུ་རྫོགསཔ་སྦེ་ང་བཅས་ཀྱིས་དྲི་ལན་འབད་དེ་གི་སྦེ་ཕུལ་མི་ཚར་ནི་མས་ཟེར་ཞུ་ནི། ཨིན་རུང་ཡང་འཆར་གཞི་13པའི་གི་བཅུད་དོན་ཚུ་ང་བཅས་ཀྱིས་གཞི་འདི་གུ་བཟུང་སྟེ་གི་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་ནང་བཞུགས་ཏེ་གི་སྦེ་ཡོད་ཟེར། ད་རེས་ནཱ་གིས་དུས་ཚོད་བཏོན་ང་བཅས་རྒྱང་བསྒྲགས་ལུ་རྒྱང་མཐོང་གི་ལས་རིམ་ནང་ལུ་དེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་ག་ཅི་ཐད་ལས་འབད་རུང་དམིགས་ཡུལ་དམིགས་གཏད་འཆར་དངུལ་འཆར་གཞི་ག་ཅི་ཐད་ལས་འབད་རུང་སྦོམ་ཨིན་པས་ཟེར། གཞན་དང་མ་འདྲཝ་ཅིག་འདུག་ཟེར། གཞན་དང་མ་འདྲཝ་ཚུ་གི་གྲས་ཁ་ལས་ཁག་ཆེ་ཤོས་ཅིག་རྩ་ཆེ་ཤོས་ཅིག་འདི་ནང་ལུ་ད་རེས་ང་བཅས་ར་གི་ལོ་གཅིག་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་ཨིན་པ་ཅིན་ལོ་ལྔ་གི་ནང་འཁོད་ནང་ནང་འཁོད་ཐོན་སྐྱེད་ཡོངས་འབོར་འདི་ཨིན་པ་ཅིན་ཡུ་ཨེསི་ཌི་ཡོདཔ་ཅིག་ཐེར་འབུམ་གཉིས་དང་ཚག་ལྔ་དེ་ཅིག་བ་བརྒལ་མིན་འདུག་ཟེར། ལོ་ལྔ་གི་ནང་འཁོད་ནང་ལུ་དེ་སྦེ་འཆར་གཞི་13འདི་ལག་ལེན་འཐབ་སྟེ་གི་སྦེ་སྤྱི་ལོ་2029ལུ་ཨིན་པ་ཅིན་ཐེར་འབུམ་ལྔ་གུ་བརྒལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། དམིགས་གཏད་སྦོམ་ཨ་ནི་བཟུམ་ཅིག་ཡོདཔ་ད་དེ་སྒྲུབ་ནི་གི་དོན་ལུ་ད་འཆར་གཞི་གི་གཙོ་རིམ་འབད་རུང་ག་དེ་སྦེ་ཡོད་ག་ཟེར། འཆར་གཞི་གི་ལས་རིམ་ཚུ་ཁག་ཆེ་ཏོག་ཏོ་ག་དེ་སྦེ་ར་སྒྲིག་སྟེ་ཡོད་ག། ལས་སྣ་གཙོ་ཅན་ཅིག་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་མི་ཅིག་དང་པ་ར། ལགས་བཀའ་དྲིན་ཆེ་ལགས། དེ་ལས་ཕུན་ཚོགས་ང་བཅས་ལུ་འཆར་གཞི་13པ་གི་སྐོར་ལས་ཏེ་ཨ་ནི་བཟུམ་སྦེ་ལས་རིམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཁྱོད་ར་གིས་གསུངམ་བཞིན་དུ་ཨིན། ཏེ་ད་འཆར་གཞི་13པ་འདི་མ་བཏུབ་བཏུབ་སྦེ་ཏེ་ཟིན་བྲིས་འཐབ། དེ་རུང་གཞུང་གི་ཁ་ཐུག་ལས་ཏེ་སྤྱི་ཚོགས་ནང་ལུ་ཡང་བཙུགས། ཏེ་སྤྱི་ཚོགས་ཀྱི་ཐུགས་ཀྱི་ཏེ་ཚ་གྱང་དེ་ལས་ཐུགས་འཆར་དེ་ཚུ་མ་བཏུབ་བཏུབ་སྦེ་གསུངས་གནང་། ཏེ་དེ་ཚུ་ཡང་ང་བཅས་ར་གཞུང་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ངོས་ལེན་གནང་འབད་ཞིནམ་ལས་ཏེ་འཆར་གཞི་འདི་ལེགས་ཤོམ་སྦེ་ཏེ་ད་ང་བཅས་ཀྱི་འདས་པའི་གི་བདུན་ཕྲག་ནང་ལུ་ཏེ་སྒོ་འབྱེད་རྟེན་འབྲེལ་འབད་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་འཆར་གཞི་13པ་གི་མ་པ་དམིགས་ཡུལ་འདི་ཁག་ལེ་ཤ་ར་ཡོད། བརྒྱད་དེ་ཅིག་ཡོད་ལགས། དམིགས་ཡུལ་ཁག་བརྒྱད་དེ་ཅིག། ཏེ་ཨིན་རུང་དེ་གི་ནང་ན་ལས་ཏེ་བཅུད་བཏོན་ཏེ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མ་པ་གཙོ་རིམ་དང་པ་དང་པ་ཁག་ཆེ་ཤོས་འདི་ང་བཅས་ར་ཏེ་དཔལ་འབྱོར་གོང་འཕེལ་ཡར་དྲག་བཏང་ནི་འདི་ར་ཨིན་ཟེར་ཞུ་ནི་ལགས། ཏེ་དེ་ལས་གཉིས་པ་འདི་གསོ་བ་དང་ཤེས་རིག་གི་སྤུས་ཚད་ལགས། ད་ཁྱབ་ཚད་རྐྱངམ་ཅིག་མེན་པར་སྤུས་ཚད། ཏེ་གསོ་བ་དང་ཤེས་རིག་གི་མཐུན་རྐྱེན་དང་ཞབས་ཏོག་འདི་ཚུ་གི་སྤུས་ཚད་གོང་འཕེལ་བཏང་ནི། ཏེ་ད་བཅུད་བསྡུ་སྦེ་ཞུ་བ་ཅིན་གསུམ་པ་འདི་ཏེ་ང་བཅས་ར་རྒྱལ་ཁབ་དང་མི་སྡེ་གི་ཏེ་རང་དབང་དང་སྲུང་སྐྱོབ་འདི་ཏེ་སྔར་ལས་དྲག་སྦེ་རྩ་བརྟན་བཟོ་ནི། ཏེ་བཅུད་ར་བསྡུ་བ་ཅིན་ཏེ་མ་པ་ཨ་ནི་གསུམ་གུ་མཐར་ཐུགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེའི་ནང་དེ་ཉིད་ལས་ཏེ་གྲུབ་འབྲས་དང་པ་འདི་ནཱ་གིས་ད་ལྟོ་མི་མང་ལུ་ཏེ་ཞུ་གནང་དོ་བཟུམ་སྦེ་ར་དཔལ་འབྱོར་གོང་འཕེལ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་ག་ར་གིས་མཁྱེན། ཏེ་ཨ་ནི་འབདཝ་ད་འཆར་གཞི་13པ་ནང་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་འཆར་གཞི་13པ་ནང་ཏེ་དཔལ་འབྱོར་གྱི་ཐོན་སྐྱེད་ཀྱི་ཡོངས་འབོར་འདི་ད་ལྟོ་འབད་བ་ཅིན་ཇི་ཌི་པི་ཟེར་མས་ལགས། ལོ་ལྟར་ང་བཅས་ར་རྒྱལ་ཁབ་ནང་ལུ་རྒྱུ་ཏེ་དངུལ་ཏེ་ཨ་ནི་གི་ཏེ་ཐོན་ཤུགས་འདི་ག་དེམ་ཅིག་ཡོད་གོ་ཟེར་བ་ཅིན་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ལོ་གཅིག་ནང་ལུ་ཏེ་ཌོ་ལར་གུ་ཕབ་པ་ཅིན་ཌོ་ལར་ཐེར་འབུམ་གཉིས་དང་ཚག་ལྔ་དེ་ཅིག་མས་ལགས། ཏེ་འཆར་གཞི་13པ་མཇུག་བསྡུ་སྟེ་ཏེ་ཨིན་ལོ་འབད་བ་ཅིན་2029ནང་མས། ཏེ་ཨ་ནཱ་2029ནང་ལྷོད་པའི་སྒང་ལས་ཏེ་ཨ་ནི་གི་ཚད་གཞི་འདི་ཧ་ལམ་ཡར་ཌོ་ལར་ཐེར་འབུམ་ལྔ་གུ་བཀལ་ཚུགས་པས། ཏེ་ད་ལྟོ་འབད་བ་ཅིན་ང་བཅས་ར་མི་རེ་རེའི་འོང་འབབ་འདི་ཧ་ལམ་ཏེ་འབྲུག་མི་རེ་རེ་གི་འོང་འབབ་འདི་ཡུ་ཨེསི་ཌོ་ལར་གུ་ཕབ་པ་ཅིན་ཏེ་3800དེ་ཅིག་གུ་མས། ཏེ་ཨ་ནི་འཆར་གཞི་13པ་གི་ཏེ་ལོ་མཇུག་གུ་ལྷོད་པའི་སྒང་ལས་ཏེ་མི་རེ་རེ་བཞིན་དུ་གི་འོང་འབབ་ཀྱི་ཚད་གཞི་འདི་ཧ་ལམ་ཌོ་ལར་6000ལྷགཔ་ཅིག་གུ་བཀལ་ཚུགས་པའི་གི་ཏེ་དམིགས་གཏད་ངོ་མ་ངོ་མ་འདི་ཏེ་ད་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་འཆར་གཞི་གི་དམིགས་ཡུལ་དང་དམིགས་གཏད་ཚུ་ཡང་མ་བཏུབ་བཏུབ་སྦེ་ར་འདུག་ཟེར། ད་ ད་འདས་པའི་གི་བདུན་ཕྲག་གཅིག་དེ་ཅིག་གི་ཧེ་མ་ལུ་ང་བཅས་མི་རྗེ་བློན་ཆེན་གྱི་ཁ་ཐུག་ལས་གཞུང་གི་རྒྱལ་ཁམས་ཀྱི་སྙན་ཞུ་ཕུལ་འབདཝ་ད་ལུ་སྙན་ཞུ་འདི་ནང་ལུ་རྒྱལ་ཁབ་ཀྱི་ཉེན་ཁ་ཟེར་རུང་འཚུབ་ཆེ་བའི་གི་ས་ཆ་ཟེར་རུང་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལས་ཕྱི་རྒྱལ་ཁབ་ནང་ལུ་འབྲུག་མི་ཚུ་ལཱ་གཡོག་འཚོལ་བར་འགྱོ་མི་འདི་ཨིན་པས་བཀོདཔ་ཨིན་པས་ཟེར། ཨིན་རུང་འདི་ཚུ་ང་བཅས་ར་གིས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་བཏང་སྟེ་གིས་སྦེ་ལེགས་བཅོས་འབད་དགོ་ནི་ཨིན་པས་ཟེར། འདི་ཚུ་ལེགས་བཅོས་འབད་ནི་གི་དོན་ལུ་ད་རེས་འཆར་གཞི་13པའི་གི་ལས་རིམ་གཙོ་རིམ་འདི་ཚུ་དེ་སྦེ་སྒྲིག་མི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་འདི་གིས་ཕན་ཅིག་ཐད་ཀར་དུ་ཐོགས་ཚུགས་ག་མི་ཚུགས་ག་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ར་ད་རེས་ང་བཅས་ར་མི་རྗེ་བློན་ཆེན་གྱིས་ལོག་ཅི་ལོག་ཅི་ཏེ་སྤྱི་ཚོགས་ནང་འབད་ས་ཅི་རུང་ར་དེ་སྦེ་ར་ཞུ་གནང་སྟེ་ཏེ་ང་བཅས་ལུ་འབད་ས་ཅི་རུང་ར་ལྷན་ཁག་དང་ལས་ཁུངས་ཁག་དེ་ལས་ས་གནས་གཞུང་ལུ་འབད་ས་ཅི་རུང་ར་ཏེ་ད་རེས་ང་བཅས་ལུ་རྒྱལ་ཁབ་ལུ་སྟབས་མ་བདེཝ་སྦོམ་ཐོན་ཏེ་ཡོད་མི་འདི་ཏེ་ང་བཅས་ར་འབྲུག་པའི་གི་མི་ཏེ་དེའི་ནང་དོན་ཉིད་ལས་ལྷག་པར་དུ་ང་བཅས་ར་ཏེ་ལོ་ན་གཞོནམ་16ཡོད་མི་འདི་ཚུ་ཏེ་ནཱ་ལུ་དཔལ་འབྱོར་གྱི་གོ་སྐབས་འཚོལ་ཏེ་གིས་སྦེ་ཏེ་ནཱ་ལུ་དེ་བཟུམ་དཔལ་འབྱོར་གྱི་གོ་སྐབས་འདི་ཚུ་ཏེ་ལེགས་ཤོམ་ད་མེད་ཟེར་ཏེ་ཞུ་ནི་མེད། ཨིན་རུང་ར་དེ་བ་དྲག་པའི་གོ་སྐབས་ཕྱི་རྒྱལ་ཁབ་གཞན་ཁ་ལས་ཕར་འཚོལ་ཏེ་འགྱོ་མི་འདི་ཏེ་ཨིན་པས། ཏེ་ང་བཅས་ར་ག་ར་གིས་ཏེ་ག་དེ་དྲག་དྲག་ཏེ་ལེགས་བཅོས་འབད་དགོ་པས། དེ་གོ་སྐབས་ནཱ་ལུ་བཟོ་དགོ་པས། ཏེ་ཡང་བསྐྱར་དུ་གསུངམ་བཞིན་དུ་ཏེ་འཆར་གཞི་13པ་ནང་ལུ་གཙོ་བོ་ར་ང་བཅས་ར་ནཱ་འབྲུག་རྒྱལ་ཁབ་ནང་འཁོད་ནང་ལུ་ར་ཏེ་ལཱ་གཡོག་གི་གོ་སྐབས་འདི་ཚུ་མ་བཏུབ་བཏུབ་སྦེ་བཟོ་ཚུགས། ཏེ་ལཱ་གཡོག་གི་གོ་སྐབས་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་འདི་གོང་འཕེལ་འགྱོ་དགོ་པས། ཏེ་སྒེར་སྡེ་འདི་གོང་འཕེལ་བཏང་དགོཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་ལུ་མཁོ་ཆེ་བའི་གི་ཏེ་ད་གཙོ་བོ་ར་གཅིག་འདི་སྲིད་བྱུས་ཀྱི་ཐོག་ལས་རྒྱབ་སྐྱོར་ཕུལ་དགོ་པས། ལམ་ལུགས་སྒྲིག་གཞི་སྟབས་བདེཝ་མ་བདེཝ་ཡོད་མི་ཚུ་ཏེ་མ་བཏུབ་བཏུབ་སྦེ་སེལ་དགོ་པས། ཏེ་གཉིས་པ་འདི་ཏེ་སྒེར་སྡེ་ལུ་གནས་སྐབས་ཡོད་རུང་ར་ཏེ་ཨ་ནི་གནས་སྐབས་འདི་ལག་ལེན་འཐབ་སྟེ་ཏེ་ལཱ་འབད་ལཱ་གཡོག་གི་གོ་སྐབས་བཟོ་འོང་འབབ་བཟོ་བ་ལུ་ཏེ་གཅིག་འདི་མ་དངུལ་ཏེ་སྐྱིན་འགྲུལ་འདི་ཚུ་ཐོབ་ཚུགསཔ་སྦེ་བཟོ་དགོ་པས། ཏེ་ཨ་ནི་འབདཝ་ད་གཞུང་གི་ཁ་ཐུག་ལས་གཅིག་འདི་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་ཟེར་ཐེར་འབུམ་15དེ་ཅིག་ཏེ་དམིགས་བསལ་གྱི་དཔལ་འབྱོར་ཡར་ལྷོང་ནི་གི་དོན་དག་ལུ་ཏེ་བགོ་བཀྲམ་གནང་སྟེ་གིས་སྦེ་ཡོད། ཏེ་ཨ་ནི་བཟུམ་སྦེ་གཞུང་གི་ཁ་ཐུག་ལས་གཞན་མི་འདི་ཚུ་ད་སྐྱེལ་འདྲེན་གྱི་མཐུན་རྐྱེན་ལོ་གཞི་རྟེན་མཁོ་ཆས་ཀྱི་མཐུན་རྐྱེན་ལོ་དེ་ལས་ན་གཞོན་འདི་ཚུ་ལུ་རིག་རྩལ་དང་ལག་རྩལ་གྱི་སྦྱོང་བརྡར་གྱི་གོ་སྐབས་ཏེ་ཨ་ནི་བཟུམ་འདི་ཚུ་རྣམ་པ་སྣ་ཚོགས་སྦེ་ཏེ་བཅུད་བསྡུ་བ་ཅིན་དཔལ་འབྱོར་གོང་འཕེལ་བཏང་ནི་གི་དོན་དག་ལུ་ཏེ་ཧ་ལམ་འཆར་གཞི་13པ་ནང་ལུ་ཏི་རུ་ཐེར་འབུམ་80དེ་ཅིག་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་འདས་པའི་འཆར་གཞི་ནང་ལུ་འབད་བ་ཅིན་འདས་པའི་འཆར་གཞི་ད་དང་པ་ལས་འགོ་བཙུགས་ཏེ་12ཚུན་ཚོད་འགྱོཝ་མས། ཏེ་ཨ་ནི་ཚུ་ནང་ལུ་དཔལ་འབྱོར་གོང་འཕེལ་གྱི་ལས་རིམ་ཟེར་དམིགས་བསལ་སྦེ་ངོས་བཟུང་སྟེ་ཏེ་མ་པ་ལས་ར་ང་བཅས་ཀྱིས་མ་བཟོ་ཟེར་ཞུ་ནི་ཨིན་ལགས། ཨིན་རུང་ར་འཆར་གཞི་13པ་ནང་ལུ་ཏེ་ད་དཀའ་ངལ་ཨ་ནི་བཟུམ་འདི་ཚུ་གདོང་ལེན་འབད་དགོ་པ་ཅིན་དཔལ་འབྱོར་གྱི་དོན་དག་ལས་ར་དམིགས་བསལ་གྱི་འཆར་གཞི་ཅིག་ཏེ་བཟོ་དགོ་ཟེར་རུང་གཞུང་གིས་ཐུགས་བཞེད་གནང་ཞིནམ་ལས་ཏེ་Economic Transformation Program ཟེར་ཏེ་དཔལ་འབྱོར་ལེགས་བསྒྱུར་གྱི་ལས་རིམ་ཟེར་དེ་ལུ་མ་དངུལ་ར་ཏེ་ད་ཞུ་དོ་བཟུམ་སྦེ་ཐེར་འབུམ་80དེ་ཅིག་བཞག་སྟེ་ཏེ་དེ་གི་ནང་འཁོད་ནང་ལུ་གཙོ་བོ་ར་ད་ཅི་ང་གིས་ཞུ་མི་གོང་ལུ་ཞུ་མི་གི་ཏེ་ལས་སྣ་ཁག་ཆེ་ཏོག་ཏོ་འདི་ཚུ་བཙུགས་ཏེ་ཏེ་ཨ་ནི་འདི་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་སྟེ་གྲུབ་འབྲས་སྟོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འགོ་བཙུགསཔ་ཅིག་ར་འདི་དེ་གིས་གནམ་མེད་ས་མེད་ཁྱད་པར་བཟོ་མི་ཚུགས་འོང་། ཨིན་རུང་ར་ལོ་ངོ་གཉིས་པ་གསུམ་པ་བཞི་པ་སྦེ་འགྱོ་བའི་སྒང་ལས་འདི་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་གོ་སྐབས་ག་ཅི་ར་འབད་ས་ཅི་རུང་གོ་སྐབས་འདི་ཚུ་ལེགས་ཤོམ་སྦེ་སྤྲོད་ཚུགས་པའི་གི་ཏེ་ཁེ་ཕན་འོང་ཟེར་ར་མནོཝ་མས་ཟེར་ཞུ་ནི་ལགས། ལགས། ནཱ་གིས་གསུངས་མི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ཟེར། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་སྒྲིང་སྒྲིང་ཐལ་དགོ་པ་ཅིན་ལོག་ཅི་འདི་སྒེར་སྡེ་གི་ཁ་ཐུག་ལས་ར་ལྷན་ཐབས་སྦོམ་སྦེ་འབད་དགོ་ནི་ཨིན་པས་ཟེར། ད་རིས་ང་བཅས་ར་སྒེར་སྡེ་གི་ཁ་ཐུག་ལས་ང་བཅས་ར་གི་ནང་འཁོད་ཐོན་ཁུངས་ལུ་ཨིན་པ་ཅིན་ལྷན་ཐབས་བརྒྱ་ཆ་40མན་ཆད་ཨིན་པས་ཟེར། ད་སྒེར་སྡེ་གི་ཁ་ཐུག་ལས་དཔལ་འབྱོར་ལུ་ལྷན་ཐབས་ལེགས་ཤོམ་སྦེ་འབད་དེ་གིས་སྦེ་དཔལ་འབྱོར་སྒྲིང་སྒྲིང་བཟོ་དགོ་པ་ཅིན་ལྷན་ཐབས་དེ་ཡོདཔ་ཅིག་བརྒྱ་ཆ་60་70དེ་ཅིག་གིས་རྩིས་དགོ་པས། མཁས་མཆོག་ཚུ་གིས་དེ་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་འཆར་གཞི་13ནང་ལུ་ང་བཅས་སྒེར་སྡེ་གོང་འཕེལ་ལུ་ཐད་ཀར་དུ་ཕན་ཐོགས་པའི་གི་ལས་སྣ་ཨ་ནི་བཟུམ་ཅིག་འཆར་གཞི་ཨ་ནི་བཟུམ་ཅིག་གཙོ་རིམ་ཨ་ནི་བཟུམ་ཅིག་སྒྲིག་སྟེ་ཡོད་ཟེར་མི་ཡང་ཏེ་སྒེར་སྡེ་གིས་རེ་བ་བསྐྱེདཔ་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ད་ཨ་ནི་ཐུགས་བདེན་མས་ལགས། ཏེ་ད་ཅི་ཞུ་དོ་བཟུམ་སྦེ་མ་པ་འཆར་གཞི་13པ་གི་དམིགས་ཡུལ་ངོ་མ་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི། དཔལ་འབྱོར་གོང་འཕེལ་བཏང་ནི་ནང་ལུ་ཕྱག་ལཱ་མཛད་དགོ་མི་ཏེ་ཁག་ཆེ་ཤོས་ཆེ་ཤོས་འདི་སྒེར་སྡེ་མས། ཏེ་ཨ་ནི་འབདཝ་ད་ཏེ་རུང་སྒེར་སྡེ་གི་ཁ་ཐུག་ལས་ད་འཆར་གཞི་13པ་ནང་ལུ་ང་བཅས་ཀྱི་ཁ་ཐུག་ལས་འབད་དགོཔ་གཞུང་གི་ཁ་ཐུག་ལས་ང་བཅས་ལུ་ཏེ་ད་ཆ་རོགས་ག་ཅི་ར་ཡོད་ག་ཟེར་ཐུགས་བཞེད་གནང་ནི་འདི་ཏེ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་འཆར་གཞི་13པ་ནང་ལུ་དང་པ་ར་ད་ཁག་གསུམ་དེ་ཅིག་འདུག་ཟེར་མནོཝ་མས་ལགས། སྒེར་སྡེ་ལུ་ཕན་ཐོགས་པའི་གི་ ཏེ་ལས་སྣ་འདི་རུང་གཞུང་གི་ཁ་ཐུག་ལས་ངོས་འཛིན་ཏེ་ཡང་ལས་ཡང་གསུང་གྲོས་གནང་སྟེ་ཏེ་ངོས་འཛིན་མཛད་གནང་མི་འདི་ཁག་གསུམ་དེ་ཅིག། དང་པ་འདི་རུང་ང་བཅས་ར་སྒེར་སྡེ་གི་ཁ་ཐུག་ལས་ལཱ་ག་ཅི་ར་འབད་དགོ་རུང་ར་ཏེ་སྲིད་བྱུས་དང་སྒྲིག་གཞི་འདི་ཚུ་ཏེ་ལེགས་ཤོམ་མེད་པ་ཅིན་ཏེ་ག་གི་གནས་སྐབས་ཡོད་རུང་ཏི་རུ་ཡོད་རུང་ཏེ་མར་གཅིག་ཁར་ཏེ་འགོ་བཙུགས་ཏེ་སྦེ་ཏེ་ལཱ་འབད་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་རུང་ཏེ་དེ་གཞུང་གིས་ངོས་འཛིན་གནང་ཞིནམ་ལས་ཏེ་མ་པ་འཆར་གཞི་13པ་འདི་འབད་ཟེར་ཁ་ཙ་ཁ་ཉིནམ་ལས་ཀྱི་ང་བཅས་ཀྱིས་སྒོ་འབྱེད་མ་མཛདཔ་ཨིན། དེ་འབདཝ་ད་ཨ་ནི་གི་ལཱ་འདི་ཏེ་རུང་གཞུང་ཡིག་ཚང་ནང་བྱོན་དབུ་བརྙེས་ཞིནམ་ལས་ཡིག་ཚང་ནང་བྱོན་མི་གི་ཉིནམ་དང་པ་ལས་ར་ཨ་ནི་གི་ཕྱག་ལཱ་འདི་འགོ་བཙུགས་ཏེ་ཏེ་རུང་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཏེ་ཨ་ནི་བཟུམ་སྲིད་བྱུས་དང་ལམ་ལུགས་སྒྲིག་གཞི་གི་སྟབས་བདེཝ་མ་བདེཝ་ཧ་ལམ་ཁག་219དེ་ཅིག་ངོས་འཛིན་འབད་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་ལ་ལུ་ཅིག་ང་བཅས་ར་ཆོག་ཐམ་དང་འབྲེལ་བའི་གི་ལ་ལུ་ཅིག་ང་བཅས་ར་རང་མཐའ་འཁོར་གནས་སྟངས་ཀྱི་ཏེ་འབད་ཆོགཔ་མ་ཆོགཔ་དང་འབྲེལ་བའི་གི་ལ་ལུ་ང་བཅས་ར་སྔར་སྲོལ་གྱི་ལམ་ལུགས་དང་འཁྲིལཝ་ད་འདི་ཚུ་འབད་ཆོག་པས་ལོ་མི་ཆོག་པས་ལོ། ཏེ་ལ་ལུ་ཅིག་ང་བཅས་ར་ཕྱི་གི་དངུལ་ཏེ་ད་ཚོང་ཅིག་རྐྱབ་པའི་སྒང་ལས་ང་བཅས་ར་འབྲུག་པའི་གི་དངུལ་ཀྲམ་རྐྱངམ་ཅིག་གིས་མི་བཏུབ་པས། ཕྱི་གི་དངུལ་འདི་ཚུ་དགོ་པས། ཏེ་ཨ་ནི་ཚུ་གི་ཐོབ་ཚད་ཡོདཔ་མེདཔ་གི་ཏེ་ལ་ལུ་ཅིག་ས་ཆ་ད་ལཱ་ཅིག་འབད་བའི་སྒང་ལས་ས་ཅིག་མ་པ་ལས་དགོ་པས། ཏེ་ཨ་ནི་འབདཝ་ད་ས་ཆ་གི་གླ་སྤྱོད་ཀྱི་སྟབས་བདེཝ་མ་བདེཝ་ཨ་ནི་བཟུམ་འདི་ཚུ་དེ་ལས་ཕྱི་མི་ནང་བཅུག་ད་ནང་ལུ་མི་མེད་པའི་སྒང་ལས་ཏེ་ལས་མི་འདི་ཚུ་ཕྱི་ཁ་ལས་འབག་འོང་པས། ཏེ་ཨ་ནི་འབདཝ་ད་ཨ་ནི་ཚུ་གི་ལམ་ལུགས་ཀྱི་སྟབས་བདེཝ་མ་བདེཝ་འདི་ཚུ་ག་ར་རོགས་སྒེར་སྡེ་ཁོང་ར་ཡང་དེ་ནང་བཅའ་མར་གཏོགས་ཏེ་ཏེ་ལེགས་ཤོམ་སྦེ་སྟབས་བདེཝ་མ་བདེཝ་དཀའ་ངལ་ཚུ་ངོས་འཛིན་འབདཝ་ད་ཏེ་ཧ་ལམ་དཀའ་ངལ་ད་ཞུ་དོ་བཟུམ་སྦེ་219དེ་ཅིག་ངོས་འཛིན་འབད་ནུག། ཏེ་ཨ་ནི་འདི་གཞུང་གི་ཁ་ཐུག་ལས་ཏེ་ད་དུས་འཕྲལ་ལས་ར་ཏེ་དུས་ཡུན་ཕར་འགྱངས་འབད་དེ་མ་བཞག་པར་སེལ་དགོཔ་འབད་རུང་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་བཀའ་རྒྱ་འདི་ཚུ་ག་ར་བསྟན་རྒྱས་ལྷན་ཁག་ལུ་གནང་སྟེ་སྦེ་ཏེ་སྲིད་བྱུས་ཀྱི་ཁ་ཐུག་ལས་འདི་ཨ་ནི་སྦེ་འབད་དེས་ཟེར་ཞུ་ནི་ལགས། ཏེ་གཉིས་པ་འདི་ད་སྒེར་སྡེ་གི་ཁ་ཐུག་ལུ་གནས་སྐབས་ཡོད་དེ་འབད་ས་ཅིག་རུང་ར་ཏེ་མར་ལཱ་འདི་འབདཝ་ད་ཏེ་ད་མ་དངུལ་འདི་དགོ་པས་ལགས། ཏེ་མ་དངུལ་འདི་ང་བཅས་ར་དངུལ་ཁང་ནང་ལས་ར་བྱིན་དགོ་པས། ཏེ་ཨ་ནི་བྱིནམ་ད་ལུ་ཏེ་འཕྲལ་འཕྲལ་སྐབས་དངུལ་ཁང་ནང་ལུ་ཏི་རུ་མེད་པའི་དཀའ་ངལ། ཏི་རུ་ཡོད་དེ་འབད་ས་ཅིག་རུང་ར་སྐྱེད་ཀྱི་ཚད་གཞི་འདི་ཚུ་མཐོ་ལས་བརྟེན་ཏེ་ཏེ་ད་བསྐྱི་མ་ཚུགས་པའི་གི་དཀའ་ངལ། ཏེ་ཨ་ནི་འདི་ཚུ་སེལ་ནི་གི་དོན་དག་ལས་ད་ཅི་ཞུ་དོ་བཟུམ་སྦེ་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་ཐོག་ལས་སྦེ་ཏེ་ད་སྐྱེད་ཉུང་བའི་གི་སྐྱིན་འགྲུལ་འདི་ཚུ་ཡང་ཏེ་ཨ་ཙི་སྐྱེད་ཆུང་ཀུ་སྦེ་ཏེ་སྒེར་སྡེ་ལུ་སྐྱིན་འགྲུལ་འདི་ཚུ་ཐོབ་ཚུགས་པའི་གི་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས་འཆར་གཞི་ནང་ལུ། དེ་ལས་གསུམ་པ་འདི་འཆར་གཞི་13པ་ཁོ་ར་ནང་ལུ་ར་ཏེ་གཞུང་གི་ཁ་ཐུག་ལས་ཕྱག་ལཱ་ཏེ་རྣམ་པ་སྣ་ཚོགས་སློབ་གྲྭ་རྐྱབ་དགོཔ་སྨན་ཁང་རྐྱབ་དགོཔ་ད་ཨ་ནི་བཟོ་སྐྲུན་ཀོན་སི་ཊརཀ་ཤཱན་གྱི་ནང་ལུ་ར་ཐེར་འབུམ་68དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་མཇུག་མཐའ་མཇུག་ཁར་འདི་ཕྱག་ལཱ་འདི་ག་ར་སྒེར་སྡེ་གིས་ར་གནང་དགོ་ལགས། ཏེ་ཨ་ནི་སྒེར་སྡེ་གིས་གནང་མི་ག་ལས་ཏེ་ད་སྒེར་སྡེ་ལུ་ར་ཏེ་ད་འདི་གི་ལཱ་གི་གོ་སྐབས་ཏེ་ཚོང་ལཱ་གི་གོ་སྐབས་འདི་ཚུ་ཐོབ་སྟེ་སྡོད་འོང་ཟེར་ཞུ་ནི་ལགས། ཏེ་དེ་ལས་མཇུག་མཇུག་ར་ཏེ་གཞུང་གི་ཁ་ཐུག་ལས་རོགས་མི་རྗེ་བློན་ཆེན་གྱིས་ར་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ནཱ་ཧེ་མ་ནཱ་རང་གིས་མ་ཤེས་པའི་གི་གནས་སྐབས་རང་གིས་ལཱ་འབད་མ་ཚུགས་པའི་གི་ས་གོ་འདི་ཚུ་ནང་འབད་དགོཔ་འདྲཝ་ཅིག་འབད་བ་ཅིན་ཕྱི་གི་མ་རྩ་འདི་ནཱ་བཙུགས་དགོཔ་ཁག་ཆེ་ཟེར། ཏེ་ཕྱི་གི་མ་རྩ་བཙུགས་པའི་སྒང་ལས་མ་རྩ་རྐྱངམ་ཅིག་མེན་མས། དེ་དང་གཅིག་ཁར་རིག་པ་གསརཔ་ཐབས་ཤེས་གནས་སྐབས་གསརཔ་འདི་ཚུ་ཡང་ག་ར་ང་བཅས་ར་རྒྱལ་ཁབ་ནང་ལྷོད་ཚུགས། ལྷོད་པའི་སྒང་ལས་ཏེ་ང་བཅས་ར་ནང་གི་སྒེར་སྡེ་འདི་ཚུ་ཡང་འདི་ཚུ་ཏེ་དཔེ་བལྟ་སྟེ་གིས་སྦེ་ཏེ་ང་བཅས་ར་གི་ལྕོགས་གྲུབ་སྦེ་གོང་འཕེལ་འགྱོ་ཚུགས་ནི་མས་ཟེར་ཞིནམ་ད་ལས་ཏེ་ང་བཅས་ར་དཔལ་འབྱོར་གོང་འཕེལ་གྱི་བཀོད་ཚོགས་ཟེར་Economic Development Board ཟེར་མི་ཅིག་མི་རྗེ་བློན་ཆེན་ཁོ་ར་གིས་ར་ཏེ་ཁྲི་འཛིན་མཛད་ཐོག་ལས་ཏེ་ད་ཁ་ཙ་འབདཝ་ད་ལུ་ཧ་ལམ་ཞལ་འཛོམས་ཐེངས་ཚར་ལྔ་དེ་ཅིག་རྐྱབ་ཚར་ཡི། ཏེ་ཨ་ནི་ཐེངས་ལྔ་དེ་ཅིག་གནང་ཚར་ཡི། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ག་ར་ཏེ་འཆར་གཞི་13པ་ནང་ལུ་སྒེར་སྡེ་གོང་འཕེལ་ལུ་དམིགས་པའི་གི་ཏེ་ལས་སྣ་ཟེར་རུང་འདྲ་ལས་འགུལ་ཟེར་རུང་འདྲ་ཐབས་ཤེས་གནས་སྐབས་ཟེར་རུང་འདྲ་ཏེ་ཨ་ནི་འདི་ཚུ་མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་གཞུང་གི་ཁ་ཐུག་ལས་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་གནངམ་ཨིན་པས། གཞི་རྟེན་མཁོ་ཆས་ཚུ་རྒྱ་སྐྱེད་སྦེ་གོང་འཕེལ་བཏང་སྟེ་གིས་སྦེ་སྒེར་སྡེ་ལུ་རྒྱབ་སྐྱོར་གནང་། དེ་མ་ཚད་བཟོ་སྐྲུན་ནང་ལུ་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཞག་སྟེ་གིས་སྦེ་སྒེར་སྡེ་ལུ་དེ་གིས་ལྷན་ཐབས་བྱུང་ནི་ཨིན་པས། ག་ནི་བ་ཁག་ཆེཝ་འདི་ཕྱིའི་མ་རྩ་ཅིག་ཚུ་གི་སྲིད་བྱུས་ཚུ་ལེགས་བཅོས་འབདཝ་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་ཕན་ཐོགས་ནི་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་གནངམ་རྐྱངམ་ཅིག་གིས་སྦེ་མི་བཏུབ་པས་ལགས། དེ་འབདཝ་ད་ག་ནི་བ་ཁག་ཆེཝ་འདི་སྒེར་སྡེ་གི་ཁ་ཐུག་ལས་ཁོང་ར་གིས་ད་ལྟོ་ཚུན་ཚོད་སྒེར་སྡེ་ནང་ལུ་གཅིག་འདི་ཐབས་ཤེས་དང་གནས་སྐབས་འབད་རུང་དུམ་གྲ་ཅིག་ཞན་སུ་ཅིག་ལགས། རིག་རྩལ་ལས་འབད་རུང་དེ་ལས་རང་གི་དམིགས་པ་བསྐྱེད་མི་གི་ལཱ་འདི་ཚུ་བལྟ་ས་བསྐྱེད་ནི་ནང་ཡང་དུམ་གྲ་ཅིག་འཐུས་ཤོར་དོ་བཟུམ་སྦེ་དེ་སྦེ་ཚོརཝ་ཨིན་པས་ཟེར། དཀའ་ངལ་ཡང་དེ་སྦེ་ར་ཐོནམ་ཨིན་པས། ཨ་ནི་འབདཝ་ད་སྒེར་སྡེ་གི་ཁ་ཐུག་ལས་གཞུང་ལས་ར་ཨ་ནི་བཟུམ་མའི་གི་གོ་སྐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་སྒེར་སྡེ་གིས་འགན་ཁུར་ཅིག་ཐེབས་སྦེ་འབག་སྟེ་གིས་སྦེ་ཕྱག་ལཱ་གནང་དགོ་ནི་མས། ད་འཆར་གཞི་13པའི་གི་དམིགས་ཡུལ་ཚུ་དང་འཁྲིལ་འཆར་གཞི་ཚུ་དང་འཁྲིལ་འབདཝ་ད་སྒེར་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་པའི་གི་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་སྦེ་འགན་ཁུར་ཐེབས་འབག་དགོཔ་ཅིག་ག་ཅི་ཟེར་མས་ག་ཟེར། ལགས། ཨ་ནི་ཐུགས་བདེན་མས་ལགས། ཏེ་ཨ་ནི་དྲི་བ་ཡང་མ་པ་ཁག་ཆེ་ཏོག་ཏོ་ཅིག་མས་ལགས། ཏེ་ མ་པ་ང་བཅས་ར་འཇིག་རྟེན་པའི་སྤྱིར་བཏང་སླབ་སྲོལ་འདུག། སྲིད་པ་ལྷ་ཡིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཏེ་གཞུང་གི་ཁ་ཐུག་ལས་ད་རྒྱབ་སྐྱོར་དང་ཏེ་དེ་ལས་ཆ་རོགས་སྲིད་བྱུས་ཀྱི་སྟབས་བདེཝ་མ་བདེཝ་འདི་ཚུ་སེལ་ནི་གི་ཏེ་ཨ་ནི་ཚུ་ལམ་ལུགས་འདི་ཚུ་སྟབས་བདེཝ་མ་བདེཝ་ཡོད་མི་ཚུ་ད་སྟབས་བདེ་ཏོག་ཏོ་བཟོ་ནི་གི་ག་དེ་ཅིག་ར་བརྩམས་བཞག་སྟེ་འབད་ས་ཅིག་རུང་ནཱ་གིས་གསུང་དོ་བཟུམ་སྦེ་ཏེ་སྒེར་སྡེ་གི་ཁ་ཐུག་ལས་དེ་དང་འཁྲིལ་འཁྲིལ་བའི་འགན་ཁུར་ཅིག་འབག་ཞིནམ་ད་ཏེ་ད་ཐབས་ཤེས་ཨིན་རུང་གནས་སྐབས་ཨིན་རུང་ཏེ་ཡུན་བརྟན་གྱི་ཐབས་ཤེས་གནས་སྐབས་སྟོན་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི་ལགས། ཏེ་ང་བཅས་ར་ད་འདས་པའི་ལོ་གཉིས་དེ་ཅིག་གི་རིང་ལུ་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ཊེན་སི་ཕོར་མེ་ཤཱན་ཟེར་ཏེ་ལེགས་བསྒྱུར་གྱི་ཕྱག་ལཱ་ལེ་ཤ་གནང་ཡི། ཏེ་ཨ་ནི་ནང་ལས་ཏེ་གཙོ་བོ་གཙོ་བོ་ར་ཁག་ཆེ་ཤོས་ཅིག་ག་ཅི་མས་ཟེར་ཞུ་རོགས་ཅིག་འབད་བ་ཅིན་གཅིག་འདི་ང་བཅས་ར་གི་ལཱ་འབད་ཐངས་རྐྱབ་ཐངས་འདི་ར་སོར་ནི། མནོ་བསམ་བཏང་ཐངས་འདི་ར་ཨ་ཙི་ཙི་ད་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་རྐྱབ་མི་ཅིག་འབད་ས་ཅིག་རུང་ར་ཚོང་གི་ཁེབ་ས་འདི་ཏེ་གཞུང་གི་ཁྲལ་གུ་ཡངས་ཅིག་ལས་ཐོབ་ཐོབ་བཟུམ། ཡང་ཅིན་གློག་མེ་གི་འཐུས་ཅིག་ཨ་ཙི་ཙི་གླ་འདི་ཚུ་ཏེ་ཉུང་སུ་སྦེ་ང་རང་གི་སྒེར་གྱི་ཚོང་རྐྱབ་མི་ཚུ་ལུ་ཏེ་གཞུང་གི་ཁ་ཐུག་ལས་བྱིན། ཨ་ནི་ལས་བརྟེན་ཁེབ་ས་བཟོཝ་འདྲཝ། ཏེ་ཡང་ཅིན་མ་ཕྱིའི་རྒྱལ་ཁབ་ཀྱི་རོགས་ཚོང་རྐྱབ་མི་འདི་ཚུ་གིས་ད་ཅི་ཁ་ཁ་བསྡོམས་ཏེ་གིས་སྦེ་ཏེ་གནས་སྐབས་སྦེ་རོགས་ཀྱིས་བཏོན། ཏེ་ཏི་རུ་སྦེ་རོགས་ཀྱིས་བཏོན། ཏེ་ནཱ་རང་འདི་ནཱ་འདི་གིས་ཏེ་ཧ་ལམ་ལཱ་འབད་མི་བཟུམ་ཅིག་གིས་ཏེ་གདོང་ཁར་སྦེ་ཨ་ནི་བཟུམ་གྱི་ཕྱག་ལཱ་མཛདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་དཔལ་འབྱོར་གོང་འཕེལ་འདི་ཡུན་བརྟན་སྦེ་འདི་འགྱོ་ནི་ལཱ་ཁག་བཏང་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་སྒེར་སྡེ་གི་ཁ་ཐུག་ལས་ཏེ་ཚར་གཅིག་ཐུགས་བསམ་ལེགས་ཤོམ་སྦེ་ར་བཞེས་ཞིནམ་ད་ལས་ཏེ་ང་བཅས་ར་དཔལ་འབྱོར་གོང་འཕེལ་འདི་ཡུན་བརྟན་སྦེ་ཏེ་ད་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ན་ཧིང་ལས་ར་ང་བཅས་ར་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ཏེ་ད་ཉུང་སུ་སྦེ་འགྱོ་བའི་སྒང་ཡོད་མི་རྒྱལ་ཁབ་ལས་ཐོན་ཏེ་LDC ལས་ཐོན་ཏེ་གོང་འཕེལ་འགྱོ་མི་གི་གྲངས་སུ་ཚུད་ཅི་ཟེར་ཞུ་ནི་ལགས། ཏེ་ཨ་ནི་ཚུདཔ་ད་ལུ་ད་ང་བཅས་ར་གི་མནོ་བསམ་བཏང་ཐངས་ཡང་དེ་དང་འཁྲིལ་ཏེ་ཏེ་ད་ཨ་ལུ་འབད་བ་ཅིན་ཧ་ལམ་ཏེ་ད་ཧའི་སི་ཀུལ་ལས་ཐོན་ཏེ་ད་ཡར་ཀོ་ལེཇ་ནང་ཚུད་པའི་གྲངས་སུ་བཟུམ་ཅིག་མས། ཏེ་ཨ་ནི་དང་འཁྲིལ་འཁྲིལ་བའི་གི་སྒེར་སྡེ་གི་ཁ་ཐུག་ལས་ཏེ་གཞུང་གིས་ཨ་ནི་བཟུམ་ཅིག་འཆར་གཞི་བརྩམ་ད་ལུ་སྒེར་སྡེ་གི་ཁ་ཐུག་ལས་དེ་དང་འཁྲིལ་འཁྲིལ་བའི་འགན་ཁུར་ཏེ་འབག་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་ང་བཅས་གྲུབ་འབྲས་གཙོ་ཅན་གྱི་ལོ་རྒྱུས་ཚུ་ནཱ་དྲི་ལན་འབདཝ་ད་ལུ་ནཱ་ལས་ཅིག་ག་ཅི་གསུངམ་སྨོ་ཟེར་བ་ཅིན་གཅིག་འདི་ཤེས་རིག་གི་སྤུས་ཚད་འདི་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནང་ནི་ཨིནམ་སྦེ་འཆར་གཞི་13ནང་དེ་སྦེ་བཀོད་དེ་ཡོདཔ་སྦེ་གསུངས་དེས་ཟེར། ད་ལྟོ་ཚུན་ཚོད་ཀྱི་ནང་འདས་པའི་གི་འཆར་གཞི་ཚུ་ནང་ང་བཅས་ཤེས་རིག་གི་གཙུག་སྡེ་ནང་ལུ་ཤེས་རིག་གི་ལས་སྡེ་ནང་ལུ་ཏེ་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བགོ་བཀྲམ་གནང་སྟེ་གིས་སྦེ་འདུག། ཨིན་རུང་ད་རིས་ང་བཅས་ཤེས་རིག་གི་ལས་སྡེ་ནང་ལུ་ཤེས་རིག་གི་གཙུག་སྡེ་ནང་ལུ་དཀའ་ངལ་ལེ་ཤ་ཡོད་ཟེར། ཤེས་རིག་གི་སྤུས་ཚད་ས་ཆ་ལང་པའི་གི་གནད་དོན་གུ་མི་སྟོབས་ཀྱི་ཐད་ཁར་ལས་འབད་རུང་ཁྱད་རིག་གི་ཐད་ཁར་ལས་འབད་རུང་དེ་ཚུ་ཐང་ཐིག་ཤོར་ཤོརཝ་བཟུམ་ཅིག་སྦེ་དེ་སྦེ་ཚོརཝ་ཨིན་པས་ཟེར། ཨིན་རུང་ད་ལས་ཕར་འདི་འདི་ལེགས་བཅོས་འབད་དགོ་བཅོ་ཁ་རྐྱབ་དགོ་མི་དབང་མངའ་བདག་རིན་པོ་ཆེ་གིས་ཤེས་རིག་ལེགས་བཅོས་ཀྱི་བཀའ་ཤོག་གནང་སྟེ་གིས་སྦེ་ཡོད་ཟེར། ཤེས་རིག་ལེགས་བཅོས་ཀྱི་བཀའ་ཤོག་གནང་མི་གི་དགོངས་དོན་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཚུ་འཆར་གཞི་13པ་ནང་ལག་ལེན་ཅིག་ག་དེ་སྦེ་འཐབ་སྟེ་ཡོད་ག་ཟེར། དེ་ཚུ་ག་དེ་སྦེ་ཚུད་དེ་ཡོད་ག་ཅིག། ལགས་ལགས། ཏེ་ད་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས། ཏེ་ང་བཅས་ར་ཤེས་རིག་གི་ཐད་ཁར་ལྷོདཔ་ད་འདི་ང་བཅས་ར་འབྲུག་རྒྱལ་ཁབ་འདི་ཏེ་ཕྱི་ང་བཅས་ར་ངོམ་སྟོན་བཏུབ་ཅིག་ཕྱི་རྒྱལ་ཁབ་ལུ་ངོམ་སྟོན་བཏུབ་པའི་གི་ཏེ་ལས་རིམ་འབད་རུང་གྲུབ་འབྲས་འབད་རུང་ཅིག་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཏེ་རང་གིས་ཨ་ནི་སྦེ་མཇལ་བ་ཅིན་ཤེས་རིག་འདི་མས་ཟེར་མནོཝ་མས་ལགས། ཏེ་ཧ་ལམ་ལོ་ངོ་50དེ་ཅིག་གི་ནང་འཁོད་ནང་ལུ་ཏེ་ཡི་གུ་འབྲི་ལ་ར་མ་ཤེས་པའི་གི་རྒྱལ་ཁབ་ཅིག་ནང་ལས་ཐོན་ཏེ་གིས་སྦེ་ཏེ་ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་གྱི་ཏེ་ལི་ཊི་རེ་སི་རེཊ་ཟེར་མི་ཤེས་ཚད་ཀྱི་ཏེ་ད་གནས་སྟངས་ལུ་བལྟ་བ་ཅིན་ཧ་ལམ་98%དེ་ཅིག་ལུ་ལྷོད་དེ་འདུག་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་དམ་ཅིག་གི་ཤེས་རིག་འདི་མ་བཏུབ་བཏུབ་སྦེ་གོང་འཕེལ་འགྱོ། སློབ་གྲྭ་ཐེམ་ཐད་ཁར་ལས་ཕར་བཙུགས། ཏེ་དེ་ནང་ལུ་ཕམ་ཚུ་གིས་རྩ་འགེངས་ཏེ་རང་རང་སོ་གི་ཏེ་བུ་གཞི་འདི་ཚུ་སློབ་གྲྭ་ནང་བཙུགས་ཆོག་ཡོད། ཏེ་རྩ་འགེངས་བཏགས་སྦེ་ཏེ་ད་སློབ་གྲྭ་གི་ཁྱབ་ཚད་ཀྱི་ཐད་ཁར་ལས་ལྷོད་པ་ཅིན་ག་ཏེ་ཁྱབ། དེ་ནང་ཏེ་གཉིས་ལས་ཨིང་སྐད་དང་འབྲེལ་བའི་གི་ཤེས་ཡོན་འདི་ཚུ་མ་བཏུབ་བཏུབ་སྦེ་སྦྱངས་སྦེ་ཏེ་ད་ང་བཅས་ར་འཛམ་བུ་གླིང་ནང་ལུ་ཏེ་མི་ཐོག་སྦྱངས་ཏེ་བལྟ་ནི་གི་གོ་སྐབས་ཐོབ་མི་འདི་ཏེ་ད་ང་བཅས་ར་མི་དབང་ཡབ་སྲས་ཚུ་གི་བཀའ་དྲིན་ལས་ཏེ་ཤེས་རིག་གི་སྲིད་བྱུས་འདི་གཙོ་བོ་བཏོནམ་མ་ཚད་དེ་ནང་དོན་ཉིད་ལས་ཤེས་རིག་འདི་ཏེ་ང་བཅས་ར་རིན་མེད་སྟོངམ་སྦེ་ག་ར་ལུ་ཐོབ་ཚུགས་པའི་སྲིད་བྱུས་འདི་བརྩམས་གནངམ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ནཱ་གིས་གསུངས་དོ་བཟུམ་སྦེ་ད་བར་སྐབས་ཅིག་ལས་ཏེ་ང་བཅས་ར་འགོ་འདི་སྦེ་ཟེར་ལེགས་ཤོམ་སྦེ་བཙུགས་སྦེ་ཏེ་ཧ་ལམ་ལེགས་ཤོམ་སྦེ་འགྱོ་སྟེ་ཡོདཔ་མས། ཨིན་རུང་བར་སྐབས་ཅིག་ལས་ད་དུས་རབས་21པའི་གི་འགྱུར་བ་ཟེར་ཏེ་འཛམ་གླིང་གི་གནས་སྟངས་འདི་འགྱུར་ཡི་འགྱུར་ཡི་འགྱུར། ཏེ་ང་བཅས་ར་ནཱ་གི་ཤེས་རིག་གི་ཏེ་གོང་འཕེལ་གྱི་ཏེ་གནས་ཚུལ་འདི་དེ་དང་འདྲ་འདྲ་བཞག་མ་ཚུགསཔ་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་དེ་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་ ཏེ་ཤེས་རིག་ནང་ལུ་ཡང་ཏེ་ཊེན་སི་ཕོར་མེ་ཤཱན་ཟེར་ལེགས་བསྒྱུར་གནང་དགོ་པའི་གི་ཏེ་བཀའ་སློབ་འདི་ཚུ་གནང་འབདཝ་ད་འཆར་གཞི་13པ་ནང་ལུ་ཡང་ཤེས་རིག་འདི་ཏེ་ག་ཅི་བ་ཁག་ཆེཝ་སྦེ་ངོས་འཛིན་ཏེ་སྦེ་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཤེས་རིག་གི་ཁྱབ་ཚད་ལུ་བལྟ་ནི་མེན་པར་ཞིན་ན་ད་སྤུས་ཚད་ལུ་གཙོ་བོ་བཏོན་དགོ་པས་ཟེར་ལགས། ད་ཤེས་རིག་འདི་ཁག་དབྱེ་བ་ཅིན་ཏེ་ECCD ཟེར་ཏེ་མར་ཨ་ལུ་གཅེས་སྐྱོང་ལྟེ་བ་ལས་འགོ་བཙུགས་ཏེ་ཏེ་སློབ་གྲྭ་ཆུང་བ་སློབ་གྲྭ་བར་མ་སློབ་གྲྭ་ཆེ་བ་དེ་ལས་མཐོ་རིམ་སློབ་གྲྭ་དེ་ལས་ཕར་རིག་རྩལ་དང་ལག་རྩལ་གྱི་སློབ་ཁང་སློབ་སྦྱོང་སྤེལ་ཁང་འདི་ཚུ་དེ་ལས་དེ་བཟུམ་སྦེ་ཡང་མཐོ་རིམ་སློབ་གྲྭ་ད་ང་བཅས་ར་ནཱ་འབད་བ་ཅིན་རྒྱལ་འཛིན་གཙུག་ལག་སློབ་སྡེ་ཏེ་དེ་བཟུམ་སྦེ་གཙུག་ལག་སློབ་སྡེ་གཞན་མི་ཡང་ཡོད། ད་ཨ་ནི་འབདཝ་ད་ཨ་ནི་འདི་ཚུ་གི་གནས་སྐབས་ག་ར་ནང་ལུ་ཁག་ཆེཝ་འདི་ཏེ་རྟེན་འབྲེལ་ཕུན་སུམ་ཚོགས་དགོཔ་འདི་རྒྱུ་རྐྱེན་རྟེན་འབྲེལ་ཕུན་སུམ་ཚོགས་དགོཔ་འདི་གསུམ་འདུག་ཟེར་ཞུ་ནི་སྦེ་ཨིན་ལགས། འཆར་གཞི་13པ་ནང་ལུ་ངོས་འཛིན་འབད་དེ་ལགས། དང་པ་འདི་ད་ཤེས་ཡོན་བསླབ་སྟོན་འབད་ས་འབདཝ་ལས་ཏེ་ཁག་ཆེ་ཤོས་འདི་སློབ་དཔོན་ར་ཨིན་མས་ལགས། ཏེ་གཉིས་པ་འདི་ཕར་བསླབ་སྟོན་གནང་ས་གི་ས་གོ་ད་སློབ་གྲྭ་འབད་རུང་སྦྱོང་བརྡར་སྤེལ་ཁང་འབད་རུང་ཨ་ནཱ་གི་གཞི་རྟེན་མཁོ་ཆས་དང་མཐུན་རྐྱེན་འདི་ཚུ་མས། ཏེ་གསུམ་པ་འདི་ད་ན་ཟུག་ཁག་ཆེ་ཤོས་འདི་དེ་ནང་གི་རྩ་གཞུང་ཆོས་ཚན་འདི་ག་ཅི་སྟོན་དོ་ག་ཨ་ནི་ཨིན་མས་ལགས། ཏེ་འཆར་གཞི་13པ་ནང་ལུ་འདི་ཨ་ནི་གསུམ་ཆ་ར་ཏེ་ད་སློབ་གྲྭ་གི་སློབ་ཁང་དང་ཨ་ནི་ཚུ་གི་ཐད་ཁར་ལྷོད་པ་ཅིན་ཏེ་ག་ར་སྟབས་བདེ་ཏོག་ཏོ་སློབ་གྲྭ་སློབ་ཕྲུག་ཚུ་འབད་ས་ཅིག་རུང་ར་ཏེ་ད་རེས་དེང་སང་གི་མཐུན་རྐྱེན་འདི་ཚུ་ལུ་ཏེ་ད་སྤྱོད་ནི་གི་གོ་སྐབས་ཕུལ་ནི། ཏེ་སློབ་དཔོན་གྱི་ཐད་ཁར་ལྷོད་པ་ཅིན་ཏེ་སློབ་དཔོན་གྱི་ལྕོགས་གྲུབ་གོང་འཕེལ་བཏང་ནི། ཏེ་སློབ་དཔོན་འདི་ཚུ་ལུ་རོགས་མཐུན་རྐྱེན་ད་ལ་ལུ་ཅིག་ཕར་སློབ་གྲྭ་གི་སྦོ་ལོགས་ཕར་ཚུར་ཏེ་བཞུགས་ས་གི་ས་གོ་ད་ཨ་ནི་བཟུམ་འདི་ཚུ་ལེགས་ཤོམ་སྦེ་བཟོ་ཕུལ་ནི། དེ་ལས་ཨ་ནི་སྦེ་རྩ་གཞུང་གི་ཐད་ཁར་ལུ་ལྷོད་པ་ཅིན་ཏེ་རྩ་གཞུང་འདི་ཚུ་གཙོ་བོ་ར་ད་རེས་ནངས་པ་དུས་རབས་21པའི་གི་དགོས་མཁོ་དང་འཁྲིལ་བའི་གི་རྩ་གཞུང་། ད་ཨ་ནཱ་ལུ་གཙོ་བོ་ར་སི་ཊེམ་ཨེ་ཇུ་ཀེ་ཤཱན་ཟེརཝ་མས། ད་སི་ཊེམ་ཟེར་བ་ཅིན་སའེནསི་འདི་ང་བཅས་ར་ཚན་རིག་མས། ཊེཀ་ནོ་ལོ་ཇི་ཟེར་བ་ཅིན་འཕྲུལ་རིག་མས། ཨིན་ཇི་ནི་ཡ་རིང་ཟེར་བ་ཅིན་བཟོ་རིག་མས། དེ་ལས་ད་མེ་ཐ་མེ་ཊིཀསི་ཟེར་བ་ཅིན་རྩིས་མས། ཨ་ནི་ཚུ་གི་ཆོས་ཚན་ནང་ལུ་གཙོ་བོ་བཏོན་ཏེ་སྦེ་ཏེ་ལེགས་བསྒྱུར་གྱི་ཕྱག་ལཱ་འདི་ཚུ་གི་དཔེ་ད་རུང་ཡང་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་སྟོན་གནང་སྟེ་སྦེ་ཏེ་ང་བཅས་ཀྱིས་མཇལ་ས་འདུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ལས་དཔེ་ལེན་ཏེ་གིས་སྦེ་ཏེ་ཤེས་རིག་གི་སྤུས་ཚད་གོང་འཕེལ་བཏང་ནི་གི་ནང་ལུ་ཏེ་འཆར་གཞི་ནང་ལུ་མ་དངུལ་ར་འབད་ས་ཅིག་རུང་ར་ཐེར་འབུམ་30དེ་ཅིག་བཞག་སྟེ་གིས་སྦེ་ཏེ་ཨ་ནི་ཚུ་ལུ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་ལེགས་ཤོམ་སྦེ་གནང་དགོ་པའི་ཡོད་ཟེར་ཚུད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་འཆར་གཞི་13པའི་གི་འཆར་གཞི་གི་གཙོ་རིམ་ཚུ་རེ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 ་སྦེ་གསུང་གྲོས་གནང་དགོ་ད་རེས་མཇུག་བསྡུ་ཚུགས་པར་ལཱ་ཁག་བཏང་ནི་ཨིན་པས་ཟེར། ཨིན་རུང་ཡང་ང་བཅས་འཆར་གཞི་13པའི་གི་འཆར་དངུལ་འདི་ཡོདཔ་ཅིག་52དེ་ཅིག་འདུག། 52དེ་ཅིག་འབདཝ་ད་ལུ་ང་བཅས་ར་ནཱ་ལས་གངམ་ཐོན་ནི་མིན་འདུག་ལགས། ནང་འཁོད་ཀྱི་ཐོན་ཁུངས་གངམ་མེད་འབདཝ་ད་ཅིག་ཕྱི་ཁ་གི་གྲོགས་རམ་ཚུ་ལུ་བརྟེན་དགོ་པས། ཕྱི་ཁ་གི་གྲོགས་རམ་ཚུ་གིས་རྒབ་མ་ཚུགས་པ་ཅིན་དེ་དང་བསྟུན་ཏེ་སྦེ་གི་སྐྱིན་འགྲུལ་ཚུ་ལེན་དགོ་པས་ཟེར། ད་སྐྱིན་འགྲུལ་ལེན་པའི་སྒང་ལས་རང་གི་ཁ་ཐུག་ལས་དུས་ཚོད་ཁར་བཏབ་ཚུགས་ག་མི་ཚུགས་ག་གི་གནས་སྟངས་ཚུ་ཡང་གཟིགས་དགོ་པས། རྒྱལ་ཁབ་ཀྱི་ཐོན་ཁུངས་ཚུ་ཡང་གཟིགས་འབདཝ་ད་ལུ་རྒྱལ་ཁབ་ཀྱི་བུ་ལོན་ཡར་སེང་འགྱོ་ནི་གི་ཉེན་ཁ་ཅིག་ད་རེས་འཆར་གཞི་13གྱི་ཐེབས་སྦེ་ར་མི་ཐོན་ག་ཟེར་གི་ས་ཆ་ལང་མི་རེ་རེ་གཉིས་གཉིས་ཡང་ཐོནམ་ཨིན་པས་ཟེར། ཏེ་ས་ཆ་ལང་དགོ་པའི་བདེན་དོན་བདེན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཁབ་ཀྱི་བུ་ལོན་འདི་མར་མར་འབབ་ནི་མིན་འདུག། ཡར་ཡར་ར་འཛེགས་པའི་སྒང་ལས་ད་རེས་ཀྱི་འཆར་དངུལ་འདི་གིས་འདི་ཐེབས་སྦེ་ར་འདི་ཡར་སེང་མི་འགྱོ་ག་ཟེར་གི་ས་ཆ་བཞེས་མི་འདུག་ལགས། དེ་ལུ་དོགས་སེལ་ཅིག། ལགས། ཐུགས་བདེན་མས་ལགས། ད་འཆར་གཞི་འདི་ཏེ་ཧ་ལམ་ང་བཅས་ཀྱིས་ཏེ་ད་དམིགས་གཏད་འབད་རུང་ར་གནམ་མེད་ས་མེད་གྲུབ་འབྲས་སྦོམ་སྦེ་སྟོན་དགོ་པས། དཔལ་འབྱོར་གོང་འཕེལ་ར་འབད་རུང་ར་ཏེ་ད་ལེ་ཤ་སྦེ་འགྱོ་དགོ་པས། འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མ་དངུལ་བཙུགས་དགོཔ་འདི་ཏེ་མ་པ་འབོར་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ང་བཅས་ར་འཆར་གཞི་འདི་ལེགས་ཤོམ་སྦེ་བརྩམ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་མ་དངུལ་བཙུགས་བཙུགསཔ་རྐྱངམ་ཅིག་གིས་འདི་ང་བཅས་དཔལ་འབྱོར་གོང་འཕེལ་འགྱོ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ད་གཞུང་གི་མ་དངུལ་འདི་ད་སྔོན་མ་ང་བཅས་ར་ཆུང་ཀུ་སྒང་ལས་གཡུས་ཁ་ལས་ཕར་སྡོདཔ་ད་ལུ་ཏེ་བྱམོ་འདི་གིས་སྒོང་རྡོག་བུད་མ་བཏུབ་པ་ཅིན་ཏེ་ཚང་ནང་ལུ་སྒོང་རྡོག་གཅིག་བཙུགས་བཞག་པ་ཅིན་ཧེ་མ་ལས་ཏེ་དེ་ལས་བྱམོ་འདི་གིས་ཨིནམ་འདྲས་མནོ་སྦེ་ཨ་ནི་ལས་ཏེ་ད་ཨ་ནི་གུ་བལྟ་སྦེ་དཔེ་ཨ་ནི་གུ་བལྟ་ཞིནམ་ད་དེ་ལས་སྒོང་རྡོག་བུད་ནི་ཡོད་ཟེར་ཏེ་རུང་ཕམ་ཚུ་གིས་ཨ་ནི་བཟུམ་འབད་ནི་འདུག། ཏེ་འཆར་གཞི་གི་མ་དངུལ་འདི་ཨ་ནི་བཟུམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འཆར་གཞི་གི་མ་དངུལ་ནང་ལས་གཞུང་གིས་དངུལ་ཀྲམ་བརྒྱ་ཅིག་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཏེ་ནུས་པ་ལས་བརྟེན་ཏེ་སྦེ་ཏེ་རོགས་སྒེར་སྡེ་གི་ཁ་ཐུག་ལས་ཕྱག་ལཱ་འདི་ཚུ་སྟབས་བདེ་ཏོག་ཏོ་འགྱོཝ་ལས་བརྟེན་ཏེ་གོ་སྐབས་ལེ་ཤ་ཡོདཔ་ལས་བརྟེན་ཏེ་སྒེར་སྡེ་གི་ཕྱག་ལཱ་ཡོད་མི་ཏི་རུ་འདི་ཚུ་ཏེ་དངུལ་ཁང་ནང་ལུ་སེ་བིང་ཨེ་ཀའུནཊ་ཟེར་མི་ཨ་ནི་བཟུམ་གྱི་ཨེ་ཀའུནཊ་ནང་ལུ་བཙུགས་བཞག་ནི་མེན་པར་ཞིན་ན་ཕར་ལས་བཏོན་ཏེ་གིས་སྦེ་ཏེ་ད་འོང་འབབ་ཆེ་བའི་གི་ཕྱག་ལཱ་ཡོད་ཐོབ་ཚུགས་པའི་གི་ལཱ་འདི་ཚུ་ནང་ལུ་བཏང་པ་ཅིན་ཏེ་ང་བཅས་ར་འཆར་གཞི་13པ་འདི་མ་དངུལ་གནམ་མེད་ས་མེད་ཅིག་གཞུང་གི་ནང་ལས་བཙུགས་དགོཔ་མི་ཐོན་ཟེར་ཞུ་ནི་ལགས། ཨིན་རུང་ར་ཏེ་ད་རེས་འཆར་གཞི་13པ་གི་མ་དངུལ་འདི་མ་པ་ཡོངས་བསྡོམས་འདི་ཐེར་འབུམ་འབད་བ་ཅིན་512དེ་ཅིག་ཨིན་ལགས། ཏེ་512འབདཝ་ད་ལུ་ང་ ང་བཅས་ར་ནང་འཁོད་འོང་འབབ་གཞུང་གི་ཁ་ཐུག་ལས་བཏོན་ཚུགས་མི་འདི་ཧ་ལམ་ཐེར་འབུམ་331་དེ་ཅིག་ར་མས་ལགས། ཏེ་ཨ་ནི་འབདཝ་ད་ལུ་ལྷག་ལུས་འདི་ཏེ་ང་བཅས་ར་རོགས་གཞུང་གིས་ཏེ་རྒྱ་གར་གཞུང་དང་གཅིག་ཁར་ཏེ་དང་པ་ཅིག་གི་མི་དབང་ཡབ་སྲས་ཚུ་གི་བཀའ་དྲིན་མས། གཉིས་པའི་ཐད་ཁར་ཡོདཔ་ད་ཏེ་གཞུང་གི་ཁ་ཐུག་ལས་རོགས་རྒྱ་གར་དང་གཅིག་ཁར་མཐུན་འབྲེལ་རྒྱ་གཞུང་དང་གཅིག་ཁར་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་འཆར་གཞི་13པ་ནང་ལུ་རྒྱ་གར་གཞུང་གི་ཁ་ཐུག་ལས་རོགས་གྲོགས་རམ་ཐེར་འབུམ་85གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་ཏེ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་པས། ཨི་ཡུ་ལོ་ཇ་པཱན་ལོ་དེ་ལས་ཨ་ནི་བཟུམ་སྦེ་ར་ཏེ་ད་ཡུ་ཨེན་ལོ་ཨེ་ཌི་བི་ལོ་ཝརལཌ་བེངཀ་ལོ་ཟེར་མི་ཚུ་གི་ཁ་ཐུག་ལས་ག་ར་བསྡོམས་ད་ཧ་ལམ་ཐེར་འབུམ་40དེ་ཅིག། ཏེ་ཨ་ནི་འབདཝ་ད་ཧ་ལམ་ཐེར་འབུམ་125དེ་ཅིག་འདི་ཏེ་རོགས་ཕྱིའི་རྒྱལ་ཁབ་ཚུ་ལས་གྲོགས་རམ་ལོག་ཕར་སྤྲོད་མ་དགོ་པའི་གི་ཏེ་སྐྱེད་མ་སྤྲོད་མ་དགོ་པའི་གྲོགས་རམ་གནང་སྟེ་སྦེ་ཡོད་ཟེར་ལགས། ཏེ་ཨ་ནི་ཚུ་ག་ར་བསྡོམས་འབདཝ་ད་ལུ་ཏེ་ཧ་ལམ་ང་བཅས་ར་ནང་འཁོད་ནང་ལས་ཐོན་མི་གི་331འདི་གུ་ཕར་ལས་ཐོབ་མི་གི་སྐྱིན་འགྲུལ་ག་ཅི་ལོ་སྐྱེད་མ་ལོག་བཏབ་མ་དགོ་པར་ཐོབ་མི་125འདི་བཀལ་འབདཝ་ད་ཏེ་ཧ་ལམ་456དེ་ཅིག་མས་ལགས་ཐེར་འབུམ། ཏེ་ཨ་ནི་འབདཝ་ད་ད་འཆར་གཞི་13པ་ནང་ལུ་མ་དངུལ་ཐད་རི་བ་རི་སྦེ་མ་ལང་མི་འདི་ཐེར་འབུམ་55དེ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ར་དཔལ་འབྱོར་ཐོན་སྐྱེད་ཀྱི་ཡོངས་འབོར་གྱི་བརྒྱ་ཆ་སྦེ་སྟོན་ནི་ཅིག་འདུག་ལགས་རོགས། དཔལ་འབྱོར་གྱི་ཁྱད་ཆོས་འདི་ཚུ་གི། ད་ཨ་ནི་བརྒྱ་ཆ་ལས་10་11སྦེ་ཡར་སོང་པ་ཅིན་ཏེ་དེ་ཕིསི་ཀཱལ་ཌེ་ཕི་སིཊ་འདི་ཨ་ནི་ལས་བརྒལ་ཡར་སོང་པ་ཅིན་ཏེ་རྟགས་མཚན་ལེགས་ཤོམ་ཅིག་མེན་མས་ལགས། ཏེ་ང་བཅས་འཆར་གཞི་13པ་གི་འདི་ཏེ་བརྒྱ་ཆ་2.97དེ་ཅིག་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་རོགས་དཔལ་འབྱོར་ཁྱད་ཆོས་འདི་ཚུ་ག་ར་བཙུགས་སྦེ་བལྟཝ་ད་འདི་འཆར་གཞི་13པ་ལས་བརྟེན་ཏེ་བསྐྱི་མི་གི་བུ་ལོན་འདི་གིས་འདི་ང་བཅས་དཔལ་འབྱོར་ལུ་ཏེ་དེ་ཚུན་ཚོད་ཀྱི་གནོད་སྐྱོན་དང་ཉེན་ཁ་མིན་ནུག་ཟེར་རོགས་ཀྱིས་ཏེ་ད་ཨ་ནི་སྦེ་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་ར་ཏེ་ད་ཆ་བཞག་རྐྱབ་ཨིན། ཏེ་གྲོས་ཐག་བཅད་བཅདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་དུས་ཚོད་དང་འཁྲིལ་འབདཝ་ད་ལུ་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་ནི་མས་ཟེར། གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཤུལ་ད་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་འབདཝ་ད་ལུ་འཆར་དངུལ་ང་བཅས་ར་གིས་ལེ་ཤ་སྦེ་ལག་ལེན་འཐབ་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ར་དཔལ་འབྱོར་གྱི་ཁྱད་ཆོས་དངུལ་རྩིས་ཀྱི་ཁྱད་ཆོས་ཚུ་གིས་ཡོདཔ་སྦེ་གསུངམ་ཨིན་པས་ཟེར། དེ་ཚུ་ཅིག་གོང་ཚད་ཡར་འཕར་འགྱོ་ནི་གི་ཉེན་ཁ་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཚོང་འབྲེལ་འདི་ཐད་ཀར་མར་རྒྱ་གཞུང་དང་འཐབ་དགོཔ་ལས་བརྟེན་ཏེ་གིས་སྦེ་རུ་པེ་མ་ལང་པའི་དཀའ་ངལ་ཐོན་འོང་ཟེར། དེ་ལས་ཕྱི་དངུལ་གསོག་འཇོག་འདི་ཚུ་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་ལེ་ཤ་ཡོདཔ་སྦེ་གསུངམ་ཨིན་པས་ཟེར། ད་མ་འདི་ཚུ་གུ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས།